བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བཙན་སྐྱོགས་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་བར་བྱོན་པའི་ཤུལ་མ་གཟའ་མིག་དམར་གྱི་ཚེ་ལོག་ཐིམ་ཕུག་ལུ་ཕེབས་གནང་ཡི། རྒྱལ་ཡོངས་ཚོགས་འདུ་གིས་ལྟ་བཤལ་གྱི་ཐད་དུ་བླངས་ཀྱི་དཔྱད་ཡིག་བསྟར་སྤྱོད་འབད་ནི་གི་ཚེས་གྲངས་འདི་ཕར་འཕུལ་མི་རྐྱབ་ནི་སྦེ་གྲོས་ཐག་བཅད་དེ་ཡོདཔ་ཨིན། ད་རེས་ཀྱི་ཟླ་མཇུག་ལས་རྒྱལ་ཁབ་ནང་འཁོད་ཀྱི་སོ་ནམ་ཚོང་ཁང་ཚུ་ནང་ལས་ཚོང་བཙོང་མི་120དེ་ཅིག་ལཱ་གཡོག་མེདཔ་སྦེ་འགྱོ་ནི་ཨིན་མས། མི་དབང་མངའ་བདག་རིན་པོ་ཆེ་སྤྱི་ཟླ་འདི་གི་སྤྱི་ཚེས་15ལས་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་བར་བྱོན་པའི་ཤུལ་མ་གཟའ་མིག་དམར་གྱི་ཚེ་ལོག་ཐིམ་ཕུག་ལུ་ཕེབས་གནང་ཡི། མི་དབང་མཆོག་གིས་རྩི་རང་དང་གསར་སྤང་གི་མི་སེར་ཚུ་ལུ་ས་ཡི་སྐྱིད་སྡུག་གནང་ཡོདཔ་མ་ཚད་ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་པའི་ལས་འགུལ་མ་འདྲཝ་ཚུ་ནང་ལུ་ཡང་གཟིགས་ཞིབ་གནང་ནུག། དེ་བཟུམ་སྦེ་མི་དབང་མཆོག་གིས་བདེ་སྲུང་སྦྱོང་བརྡར་ཤོག་ཐེངས་50པའི་ནང་བཅའ་མར་གཏོགས་མི་བདེ་སྲུངཔ་ཚུ་ལུ་དང་བདེ་སྲུང་གི་ལས་རིམ་ཁག་མ་འདྲཝ་ཚུ་ནང་གྲལ་ཁར་གཏོགས་མི་བདེ་སྲུངཔ་ཚུ་ལུ་ཡང་མཇལ་འཕྲད་གནང་ཡི། དོ་རུང་མི་དབང་མཆོག་གིས་ཕུན་ཚོགས་གླིང་ལུ་ཆུ་རུད་ཐོན་སའི་ས་གོ་ཚུ་ནང་ལུ་ཡང་གཟིགས་ཞིབ་གནང་སྟེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་ད་རེས་ནངས་པ་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་བའི་བསྒང་ཡོད་མི་དང་བསྟུན་རྩི་རང་དང་གསར་སྤང་གི་མི་སེར་ཚུ་ལུ་ས་ཡི་སྐྱིད་སྡུག་གནང་ཡི། དེ་བཟུམ་སྦེ་ནད་ཡམས་འདི་མ་ཐོན་པའི་ཧེ་མ་མི་དབང་མཆོག་གིས་རྫོང་ཁག་18ཀྱི་མི་སེར་ཚུ་ལུ་ཡང་ས་ཡི་སྐྱིད་སྡུག་ཚུ་གནང་སྟེ་ཡོདཔ་ཨིན། ད་ལྟོ་ཚུན་ཚོད་མི་དབང་མངའ་ཞབས་མཆོག་གིས་རྫོང་ཁག་20གི་མི་སེར་འབུམ་ཕྱེད་དང་གཉིས་མ་ལངམ་ཅིག་ལུ་ས་ཨེ་ཀར་འབུམ་ཕྱེད་དང་གཉིས་ཀྱི་སྐྱིད་སྡུག་གནང་ཚར་ནུག། ཏེ་རྩི་རང་རྫོང་ཁག་ནང་མི་སེར་སྟོང་ཕྲག་56ལྷགཔ་ཅིག་གིས་ས་ཨེ་ཀར་སྟོང་ཕྲག་74སྐྱིད་སྡུག་ཞུ་སྟེ་ཡོདཔ་མ་ཚད་གསར་སྤང་རྫོང་ཁག་ནང་ཡང་མི་སེར་57གྱིས་ས་ཨེ་ཀར་900མ་ལངམ་ཅིག་སྐྱིད་སྡུག་ཞུ་སྟེ་སྦེ་འདུག། ད་རུང་མི་དབང་མཆོག་གིས་གཞན་མི་རྫོང་ཁག་ཚུ་ནང་ས་ཐེབས་ཀྱི་ས་200བཀལ་ཡོད་མི་ཚུ་ལོག་གནང་ཡོད་དོ་བཟུམ་སྦེ་ར་རྫོང་ཁག་དེ་གཉིས་ཀྱི་མི་སེར་ཚུ་ལུ་ཡང་གནང་ཡོདཔ་ད་དེ་ཡང་དངུལ་ཀྲམ་ས་ཡ་140གི་རྩིས་ཨིན་མས། མི་དབང་མཆོག་གིས་གཟིགས་སྐོར་ནང་བྱོན་མི་དང་འབྲེལ་དབང་འདུས་ཕོ་བྲང་བསྟན་ཆོས་གླིང་ལུ་དང་གསར་སྤང་རྫོང་ཁག་འཇིགས་མེད་གླིང་དང་དཔལ་རི་ཐང་ལུ་བདེ་སྲུང་སྦྱོང་བརྡར་ཤོག་ཐེངས་50པའི་ནང་ལུ་གྲལ་ཁར་གཏོགས་མི་བདེ་སྲུངཔ་ཚུ་ལུ་མཇལ་འཕྲད་གནང་ཡི། མི་དབང་མངའ་ཞབས་མཆོག་དབང་འདུས་ཕོ་བྲང་ལུ་བཞུགས་པའི་རིང་སི་ཊར་ཇན་གྱི་ཉ་གསོ་སྐྱོང་འཐབ་ས་ལུ་གཟིགས་ཞིབ་གནང་ཡོདཔ་ད་གསོ་སྐྱོང་ཁང་དེ་ཡང་རྒྱལ་ཁབ་ནང་སི་ཊར་ཇན་གྱི་ཉ་གསོ་སྐྱོང་འཐབ་ནི་ནང་ལུ་འོས་འབབ་ཚུ་བལྟ་ནི་གི་དོན་ལུ་མི་དབང་མཆོག་གི་བཀའ་རྒྱ་དང་འཁྲིལ་ཏེ་གཞི་བཙུགས་འབད་ནུག། ད་རུང་མི་དབང་མཆོག་གིས་བདེ་སྲུང་གི་ལས་རིམ་མ་འདྲཝ་ཚུ་ནང་བཅའ་མར་གཏོགས་པའི་བསྒང་ཡོད་མི་བདེ་སྲུངཔ་ཚུ་དང་གཅིག་ཁར་ཡང་མཇལ་གནང་ཡི། མི་དབང་མངའ་བདག་རིན་པོ་ཆེ་སྤུ་ན་ཁ་བཞུགས་པའི་རིང་ལུ་རྒྱལ་སྲུང་གི་དོན་ལུ་བདེ་སྲུངཔ་ཟེར་མི་ཁྱད་ཆོས་ཀྱི་ཁ་གསོའི་སློབ་སྦྱོང་ལས་རིམ་ནང་བཅའ་མར་གཏོགས་མི་བདེ་སྲུངཔ་ཚུ་དང་གཅིག་ཁར་མཇལ་གནང་ནུག། ཏེ་ལས་རིམ་འདི་ནང་ལུ་རྒྱལ་སྲུང་གི་ས་གོ་ཚུ་ནང་ལས་ཕར་གནས་ཚད་དྲག་ཤོས་ཀྱི་གཞི་རྟེན་མཐུན་རྐྱེན་ཚུ་རྐྱབ་ནི་གི་དོན་ལས་ལག་ལེན་དངོས་བསྟར་གྱི་སྦྱོང་བརྡར་ཚུ་བྱིནམ་ཨིན་མས། དེ་བཟུམ་སྦེ་མི་དབང་མཆོག་གིས་ཤིང་འབྲས་ཀྱི་ལྕངམ་ས་ཡ་1བཙུགས་མི་དང་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དེ་ལས་བདེ་སྲུང་རིག་རྩལ་ལས་རིམ་ཚུ་ནང་ལུ་གྲལ་ཁར་གཏོགས་མི་བདེ་སྲུངཔ་ཚུ་དང་གཅིག་ཁར་ཡང་མཇལ་གནང་ཡི། མི་དབང་མངའ་ཞབས་མཆོག་དགེ་ལེགས་ཕུག་ལུ་བཞུགས་པའི་རིང་དགེ་ལེགས་ཕུག་ཁྲོམ་སྡེ་གི་དོན་ལས་བྱུང་རབས་གཞན་གྱི་ཆུའི་ལས་འགུལ་ནང་བཅའ་མར་གཏོགས་མི་བདེ་སྲུངཔ་ཚུ་ལུ་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་མཉམ་རུབ་ཚོགས་པ་གིས་གསུང་བྱོན་ཟེར་མི་འགྲུལ་འཕྲིན་གྱི་རིམ་ལུགས་འདི་མི་བཟོ་ནི་ཨིན་མས། དེ་ཡང་གཟའ་ལྷགཔ་གི་ཚེ་རྒྱལ་ཡོངས་ཚོགས་འདུའི་དུས་བཀག་ལས་རིམ་གྱི་སྐབས་ལཱ་གཡོག་བློན་པོ་གིས་ཞུ་ཡོདཔ་ཨིན། བློན་པོ་ཀརྨ་རྡོ་རྗེ་གིས་ཞུ་མི་ནང་ད་རེས་འཆར་གཞི་12པའི་ནང་གཞུང་གིས་གཙོ་རིམ་བཟུང་དགོ་པའི་གོང་འཕེལ་གྱི་ལས་རིམ་གཞན་མི་ཚུ་ཐོན་ཏེ་ཡོད་ཟེར་ཨིན་མས། ཏེ་སྤྱི་ལོ་2018ཀྱི་བཙག་འཐུའི་སྐབས་འབྲུག་མཉམ་རུབ་ཚོགས་པའི་ཁས་བླངས་གསལ་བསྒྲགས་ཚུ་གི་གྲས་ལས་གཙོ་བོ་ཅིག་གསུང་བྱོན་ཟེར་མི་འགྲུལ་འཕྲིན་རིམ་ལུགས་འདི་ཨིན་མས། འཆར་གཞི་གི་མ་དངུལ་བགོ་བཀྲམ་འབད་བའི་སྐབས་ལུ་ཏེ་ད་ལྟོ་གི་གནས་སྟངས་ལྟ་སྟེ་ཏེ་ཁག་ཆེ་བའི་གི་འདི་ཚུ་ནང་ཏེ་བཏང་སྟེ་ཡོད་ཟེར་ཞུ་ནི། དང་པ་ཟེརཝ་ད་དཔལ་འབྱོར་གྱི་གནས་སྟངས་ལེགས་ཤོམ་འགྱོ་དགོ་པས་བཟོ་དགོ་པས། དེ་ལས་GSPགི་ལམ་འདི་ཚུ་ཏེ་བཟོ་དགོ་པས། ཏེ་ཆུ་འཐེན་དགོ་པས། ཏེ་ང་བཅས་ར་གི་མི་སྟོབས་ཏེ་གོང་འཕེལ་གཏང་དགོ་པས། ཏེ་སོ་ནམ་ནང་ཏེ་གོང་འཕེལ་གཏང་དགོ་པས། དེ་འབདཝ་ལས་བརྟེན་ཏེ་ཏེ་འཆར་གཞི་12པའི་གི་ཏེ་འཆར་དངུལ་འདི་ཚུ་ཏེ་ག་ར་འདི་ནང་བགོ་བཀྲམ་བཏང་སྟེ་ཡོད་མི་འདི་ནང་ཡོདཔ་ལས་བརྟེན་ཏེ་ཏེ་ད་ལྟོ་འཆར་གཞི་12མཇུག་བསྡུ་བའི་ནང་ལུ་ཏེ་ང་བཅས་ར་གིས་འཆར་དངུལ་མ་བཞག་ནི་འདི་གིས་ཏེ་གསུང་བྱོན་ཨེཔ་འདི་ཏེ་འཆར་གཞི་12མཇུག་བསྡུ་ཁམས་ལུ་ཏེ་ང་བཅས་ར་གིས་ཕུལ་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་འདི་ཁག་ཆེཝ་ཨིན། ཏེ་འཆར་གཞི་12ནང་འབད་མ་ཚུགས་ཏེ་འབད་རུང་ཏེ་གཞན་འཆར་གཞི་13པའི་ནང་ཏེ་གཞུང་ག་འོང་སྟེ་འབད་རུང་ཏེ་ཁག་ཆེཝ་ཡོདཔ་ལས་བརྟེན་ཏེ་ཏེ་སྒྲུབ་ནི་གི་ཏེ་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་ཚོགས་འདུ་ནང་གཟའ་པ་སངས་ཀྱི་ཚེ་ལྟ་བཤལ་གྱི་ཁྲལ་བསྡུ་ལེན་གྱི་དཔྱད་ཡིག་2022ཅན་མ་གུ་གསུང་གྲོས་གནང་བའི་སྐབས་གནད་དོན་གཙོ་བོ་ར་དཔྱད་ཡིག་བསྟར་སྤྱོད་ཀྱི་ཚེས་གྲངས་འདི་ཟླཝ་དྲུག་གི་རིང་ཕར་འཕུལ་རྐྱབ་ནི་ཨིན་ན་དང་མེན་ན་གི་ཐོག་ལུ་གྲོས་བསྡུར་བྱུང་ཡི། ཏེ་ལྟ་བཤལ་གྱི་ཁྲལ་བསྡུ་ལེན་གྱི་དཔྱད་ཡིག་འདི་གཟའ་མིག་དམར་གྱི་ཚེ་དངུལ་རྩིས་བློན་པོ་གིས་ཏི་རུའི་དཔྱད་ཡིག་སྦེ་ངོ་སྤྲོད་ཕུལ་བའི་སྐབས་ལྟ་བཤལཔ་རེ་གིས་ཞག་རེ་གི་ཡུན་བརྟན་གོང་འཕེལ་གྱི་འཐུས་འདི་ཡུ་ཨེསི་ཌོ་ལར་200ལུ་ཡར་སེང་འབད་དགོ་པའི་གྲོས་འདེབས་ཕུལ་ཏེ་ཡོདཔ་ཨིན། ལྟ་བཤལ་གྱི་ཁྲལ་བསྡུ་ལེན་དཔྱད་ཡིག་གུ་གསུང་གྲོས་འགོ་བཙུགས་པའི་སྐབས་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་ཀུན་དགའ་དཔལ་འབྱོར་གྱིས་ཞུ་མི་ནང་དཔྱད་ཡིག་འདི་གུ་འབྲེལ་ཡོད་ལས་སྡེ་ཚུ་གིས་རྒྱབ་སྐྱོར་སྦོམ་སྦེ་ར་འདུག་ཟེར་ཨིན་མས། དེ་ཡང་ཁོང་གི་ཁ་ཐུག་ལས་འབྲུག་རྒྱལ་ཁབ་ནང་ལྟ་བཤལ་གོང་འཕེལ་བཏང་ནི་དང་དེ་གིས་འབྲུག་མི་ཚུ་ལུ་ཕན་ཐོགས་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས་ཟེར་ཞུ་ཡི། ད་རུང་ལས་སྡེ་ཚུ་གིས་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200ལུ་ཡར་སེང་འབད་ནི་ནང་རྒྱབ་སྐྱོར་ཡོད་དེ་འབད་རུང་འཐུས་བསྐྱར་ཞིབ་འབད་མི་འདི་བསྟར་སྤྱོད་འབད་ནི་ནང་ལུ་ལོ་གཅིག་དང་གཉིས་དེ་ཅིག་གི་ཕར་འཕུལ་རྐྱབ་གནང་དགོཔ་ཨིན་མས། ཕར་ལྟ་བཤལ་པ་ནཱ་འབྲུག་པའི་གི་ལྟ་བཤལ་འགོ་འདྲེན་འཐབ་མི་འདི་དང་ཕྱིའི་རྒྱལ་ཁབ་ལྟ་བཤལ་འགོ་འདྲེན་འཐབ་མི་གཉིས་འདུག་ལགས། ཨ་ནི་གཉིས་ཀྱི་བར་ན་ལུ་བློ་སླབ་ཅི་སླབ་ཅི་འབདཝ་ད་ལུ་ཁོང་གིས་ཏེ་ད་ལ་ལུ་ཀོ་བིཌ་ཀྱི་གནས་སྟངས་ལས་བརྟེན་ཏེ་གིས་སྦེ་ཏེ་འདི་ཕར་གྱི་འདི་ནང་ལུ་རོགས་ཧེ་མ་ལས་ར་ལ་ལུ་ཁ་བཟེད་བཞག་བཞགཔ་ལ་ལུ་ཏན་ཏན་བཟོ་བཞག་བཞགཔ་ལེ་ཤ་ཡོད་པའི་གི་ལོ་རྒྱུས་ཞུ་མས་ཟེར། ད་རུང་ཁྲི་འཛིན་གྱིས་ཞུ་མི་ནང་སང་ཕོད་སྤྱི་ཟླ་དྲུག་པའི་ནང་ལུ་རྒྱལ་ཁབ་ནང་ལུ་ལྟ་བཤལཔ་30000མ་ལངམ་ཅིག་འོང་ནི་སྦེ་འདུག་ཟེར་ཨིན་མས། ཨིན་རུང་ཁོང་ལྟ་བཤལཔ་ཚུ་འོང་ནི་སྦེ་ཡོད་མི་འདི་ཆ་མེད་བཏང་ད་པ་ཅིན་ལྟ་བཤལ་ལས་སྡེ་ཚུ་དང་ལྟ་བཤལཔ་ཚུ་གི་བར་ན་མཐུན་ལམ་འདི་མེདཔ་སྦེ་འགྱོ་ནི་ཨིན་མས་ཟེར་ཞུ་ཡི། ད་རུང་ཁོ་གིས་ཞུ་མི་ནང་འཐུས་བསྐྱར་ཞིབ་འབད་མི་འདི་དུས་ཚོད་ལས་ར་ལག་ལེན་འཐབ་ད་པ་ཅིན་ལྟ་བཤལ་ལམ་སྟོན་པ་དང་མཁའ་འགྲུལ་ལས་སྡེ་གཉིས་ལུ་ཡང་ཐོ་ཕོག་འོང་ཟེར་ཨིན་མས། ལྟ་བཤལ་གྱི་འགོ་འདྲེན་འཐབ་མི་ཊུར་ཨོ་པ་རེ་ཊརསི་འདུག་ལགས། ཡ་གཅིག་ཁ་ཐུག་ལས་ཕྱི་ཁ་ལས་ནང་ན་འབག་སྟེ་བསྐྱལ་མི་ཨེར་ལའིནསི་མཁའ་འགྲུལ་གྱི་ལག་ལེན་འཐབ་མི་གཉིས་ཀྱི་སྦུག་ལུ་ཨིན་མས། ད་ཅི་ཞུ་མི་ཆ་ཁྱབ་ག་ར་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ཕྱི་ཁ་ཐུག་ལས་འབག་འོང་མི་ནང་བསྐྱལ་བ་ཅིན་མཁའ་འགྲུལ་གྱི་ཚོང་ལམ་འདི་ཚུ་ཡང་ག་ར་མར་བུད་སོང་པ་ཅིན་ཏེ་ལ་ལུ་བུ་ལོན་རྒྱལ་ཁབ་ལས་སྐྱིན་འགྲུལ་ལེན་ང་བཅས་ར་གི་ཏེ་ཨ་ནི་བཟུམ་འབདཝ་ད་ལུ་ཨ་ནི་འདི་ཚུ་ཡང་ད་མཁའ་འགྲུལ་གྱི་ཚོང་ལམ་འདི་ཚུ་ཡང་ཚར་གཅིག་གུ་མར་བུད་ཡར་སོང་པ་ཅིན་དེ་ལས་འདི་ག་དེ་སྦེ་འབད་ན་ཟེར་ལགས། ཏེ་ལྡོག་ཕྱོགས་འགོ་ཁྲིདཔ་གིས་ཡང་འཐུས་བསྐྱར་ཞིབ་འབད་མི་འདི་ཕར་འཕུལ་རྐྱབ་དགོཔ་སྦེ་ཨིནམ་ད་དེ་ཡང་ལྟ་བཤལ་ལས་སྡེ་ནང་ལུ་ལཱ་འབད་མི་ཚུ་གིས་གྲ་སྒྲིག་འབད་ནི་གི་དོན་ལུ་ཨིན་ཟེར་ཞུ་ཡི། ད་ལྟ་བཤལ་གྱི་ཕྱག་ལཱ་གནང་མི་ང་བཅས་ཀྱིས་ཏེ་ག་ར་གིས་མཁྱེན་ལགས། ཏེ་ག་ར་གིས་ཞིབ་འཚོལ་འབད་འབདཝ་འོང་། ལྟ་བཤལ་གྱི་ལཱ་འདི་ག་དེ་སྦེ་འབདཝ་ཨིན་ན་རང་གིས་མ་འབད་དེ་འབད་དེ་འབད་རུང་རང་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་ལྟ་བཤལ་གྱི་ལཱ་འདི་ག་དེ་སྦེ་འབདཝ་ཨིན་ན་འཆར་གཞི་ག་དེ་སྦེ་སྒྲིགཔ་ཨིན་ན་ཕྱི་ཁ་གི་ལྟ་བཤལ་པ་འདི་ཚུ་ལུ་འབྲེལ་བ་ག་དེ་སྦེ་འཐབ་ཨིན་ན། ཏེ་ཁོང་ལས་ཕར་ལས་གཏན་འཁེལ་འབྲུག་རྒྱལ་ཁབ་ནང་འོང་ནི་གི་དོན་ལུ་དུས་ཚོད་ག་དེམ་ཅིག་དགོཔ་ཨིན་ན། ཏེ་ཨ་ནི་ཚུ་ག་ར་བསྟུན་གྲོས་རྐྱབ་སྟེ་འབད་དེ་འབདཝ་ད་ལུ་ཏེ་ལྟ་བཤལ་གྱི་འདི་ད་རིས་སྦེ་ནངས་པ་འོང་ནི་མེན་པས་ལགས། ཨ་ནི་འབདཝ་ད་ལུ་ཁོང་གིས་དུས་ཡུན་རིངམོ་སྦེ་ར་དགོཔ་མས་ལགས། དེ་ལུ་བློན་ཆེན་གྱིས་ཞུ་མི་ནང་འཐུས་བསྐྱར་ཞིབ་འབད་མི་དེ་གིས་རྒྱལ་ཁབ་ནང་ལྟ་བཤལཔ་འོང་ནི་སྦེ་ཐོ་བཀོད་འབད་མི་ཚུ་ལུ་ཐོ་མི་ཕོག་ཟེར་ཨིན་མས། ད་རུང་བློན་ཆེན་གྱིས་ཞུ་མི་ནང་ག་དེམ་ཅིག་སྦེ་འཐུས་བསྐྱར་ཞིབ་འབད་མི་དེ་ཟླ་ངོ་དྲུག་དེ་ཅིག་གི་ཕར་འཕུལ་རྐྱབ་ད་པ་ཅིན་ལྟ་བཤལ་ལམ་སྟོན་པ་ག་ར་ལུ་ལཱ་གཡོག་བྱིན་ནི་དང་མཁའ་འགྲུལ་ལས་སྡེ་གཉིས་ཀྱི་འགྲུལ་པ་ཚུ་ཐོབ་ཚུགས་ག་ཟེར་ཨིན་མས། སྲིད་བྱུས་གསརཔ་འདི་གིས་སྦེ་འགྲོ་འགྲུལ་འབད་མི་རྒྱལ་ཁབ་ནང་མགྱོནམ་འོང་མི་གྱངས་ཁ་དུམ་གྲ་ཅིག་མར་མི་འགྱོ་ག་ཟེར་དོགས་པ་འདི་ཟཝ་མས་ལགས། ཨིན་རུང་ར་སྤྱིར་བཏང་རྒྱལ་སྤྱི་གི་ལྟ་བཤལ་ར་གྱངས་ཁ་མར་ཉུང་དྲགས་སྦེ་འགྱོ་འགྱོཝ་འབད་ནི་འདི་གིས་ཁོང་གུ་ཕོག་དགོ་རུང་ད་ལྟོ་བཟུམ་སྦེ་ཕོག་སྟེ་ར་སྡོད་ནུག། ནཱ་ལས་ཕར་ཡང་ཨ་ཙི་ཕོག་སྟེ་ར་སྡོད་འོང་ཟེར། 2023 གྱི་དབྱིན་ཟླ་དང་པ་ལས་མགྱོནམ་ཚད་མེདཔ་སྦེ་འོང་ནི་མས་ཟེར་གྱི་ཞིབ་འཚོལ་འབད་འབདཝ་འདི་ག་ཏེ་མིན་ནུག་ལགས། སོ་ཨ་ནི་སྦེ་འབདཝ་ད་ལུ་དེ་ཚུ་ཡང་ཟླཝ་དྲུག་ཕར་འཕུལ་རྐྱབ་རྐྱབ་པ་གིས་ཁོང་གི་དཀའ་ངལ་ཡོད་མི་འདི་སེལ་མི་ཚུགས་ཟེར་མནོཝ་མས་ལགས། ཏེ་བློན་ཆེན་གྱིས་ཞུ་མི་ནང་ད་རེས་དཔྱད་ཡིག་འདི་བསྟར་སྤྱོད་འབད་ནི་ནང་ལུ་ཟླ་ངོ་དྲུག་དེ་ཅིག་གི་ཕར་འཕུལ་རྐྱབ་ད་པ་ཅིན་ད་རུང་སྤྱི་ཚོགས་ནང་ལུ་གནད་དོན་འདི་གུ་ལུ་གསུང་གྲོས་གནང་བའི་སྐབས་ལྟ་བཤལ་དང་འབྲེལ་བའི་ལས་སྡེ་ཚུ་གིས་ད་རུང་ཡང་ཕར་འཕུལ་རྐྱབ་དགོཔ་སྦེ་སླབ་འོང་ཟེར་ཨིན་མས། ང་བཅས་2021 གི་དཔྱད་ཡིག་འདི་གི་ཟིན་བྲིས་གནང་མི་སྐབས་ལུ་ད་ཕྱི་འབྲེལ་བློན་པོ་གིས་འགོ་འདྲེན་འཐབ་སྟེ་གསུང་གྲོས་ལོག་ཅི་ལོག་ཅི་གནངམ་ད་ཟ་ཁང་གི་སྦྱིན་བདག་འདི་ཚུ་ཐོག་ལས་ག་ཅི་གསུང་གནང་ཡི་ཟེར་བ་ཅིན་ཌོ་ལར་250གི་ཚད་འདི་མེདཔ་བཟོ་ཚུགས་པ་ཅིན་ཟེར། ཟ་ཁང་འདི་ཚུ་གིས་མགྱོནམ་ཐད་ཀར་དུ་ལེན་ཆོག་པའི་གི་གནང་བ་གནང་ཚུགས་པ་ཅིན་ཟེར་ཨ་ནི་ཚུ་གསུང་གནང་ཡི་ལགས། ད་རེས་ག་ར་ཨ་ནི་ཚུ་ཡོད་ཡོད་ཟེར་ཞུ་ནི་སྦེ། ཟ་ཁང་གི་སྦྱིན་བདག་གིས་གསུང་གནང་མི་གི་ལོ་རྒྱུས་འདི་ཚུ་བརྒྱ་ཆ་ལས་བརྒྱ་ཆ་ད་རེས་ཕུལཝ་ད་ལུ་ད་རུང་ཡང་ཁོང་ལུ་མ་བཏུབ་སྦེ་ཐོན་སོང་པ་ཅིན་ད་རེས་མ་བཏུབ་མི་འདི་གིས་ཟླཝ་དྲུག་གི་རྒྱབ་ལས་མ་བཏུབ་སྦེ་ར་ཐོན་འོང་ཟེར་ཞུ་ནི་སྦེ། ད་ལྟ་བཤལ་ཚོགས་སྡེའི་ཁྲི་འཛིན་ཡང་ཨིན་མི་ཕྱི་འབྲེལ་བློན་པོ་གིས་ཞུ་མི་ནང་ལྟ་བཤལ་ལས་སྡེ་འདི་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་སྐྱོན་སྦོམ་སྦེ་ར་ཕོག་སྟེ་ཡོད་ཟེར་ཨིན་མས། ད་རུང་བློན་པོ་གིས་ཞུ་མི་ནང་མཁས་མཆོག་ཚུ་དང་འཁྲིལ་བ་ཅིན་རྒྱལ་སྤྱི་ནང་ལུ་ར་ལྟ་བཤལ་ལས་སྡེ་ཚུ་སྤྱི་ལོ་2025ལས་རྐྱངམ་ཅིག་ལོག་སྒྲིང་སྒྲི་ཐལ་འོང་ཟེར་བཀོད་དེ་ཡོདཔ་ལས་ དཔྱད་ཡིག་འདི་ཟླཝ་དྲུག་དང་ཡང་ན་ལོ་གཅིག་གི་རིང་ལུ་ཕར་འཕུལ་རྐྱབ་མི་འདི་གིས་ཁྱད་པར་ཅིག་ག་ནི་ཡང་བཟོ་མི་ཚུགས་ཟེར་ཨིན་མས། ང་རའི་ཁ་ཐུག་ལས་འབད་བ་ཅིན་འདི་ཏེ་རོགས་ཧེ་མ་ག་ཨིནམ་སྦེ་ར་ཏེ་ང་བཅས་གཞུང་གི་ཁ་ཐུག་ལས་ག་ར་གྲ་སྒྲིག་མ་བཏུབ་བཏུབ་སྦེ་བཟོ་ཚར་ཡི་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཏེ་ཕར་འཕུལ་དགོཔ་དོན་དག་ཡང་མིན་ནུག་ཟེར་ཞུ་ནི་སྦེ་ཨིན། དེ་ནང་དེ་ཉིད་ལས་ནད་ཡམས་ཀོ་བིཌ་ལས་བརྟེན་ཏེ་ཏེ་ནཱ་ལས་ཕར་ལོ་གཅིག་དེ་ཅིག་འདི་ཏེ་ལྟ་བཤལ་ལས་མི་འོང་ཟེར་རུང་ག་ར་མཁས་མཆོག་ཚུ་གིས་དེ་སྦེ་བཤདཔ་ཨིན་པས་ལགས། ཨིན་རུང་འཐུས་བསྐྱར་ཞིབ་འབད་མི་འདི་ཕྱག་ཡར་སེང་གི་ཐོག་ལས་ཆ་འཇོག་གནང་བའི་སྐབས་འཐུས་མི་མང་ཤོས་ཅིག་གིས་ར་དཔྱད་ཡིག་འདི་ཕར་འཕུལ་མི་རྐྱབ་ནི་སྦེ་ཆ་འཇོག་གནང་ཡི། 13 གིས་ཏེ་རྒྱབ་སྐྱོར་ཕུལ་ནུག་ཟེར་ཞུ་ནི་སྦེ་ཨིན། ད་ལྟོ་ང་བཅས་ཚོགས་བཞུགས་སྐབས་ལུ་བསྡོམས་ཀྱིས་ཏེ་45ཡོད། ཏེ་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ཚོགས་ཆུང་གིས་ཕུལ་མི་གི་གྲོས་འདེབས་འདི་གུ་ལུ་ཏེ་ད་འདི་ཏེ་རྒྱབ་སྐྱོར་མིན་ནུག་ཟེར་ཞུ་ནི་སྦེ་ཨིན། ཏེ་མེདཔ་ལས་བརྟེན་ཏེ་གིས་སྦེ་ཏེ་ཟིན་བྲིས་ཏེ་གྲུབ་པ་གཞུང་ལས་ཕུལ་མི་གི་ཟིན་བྲིས་གྲུབ་པ་ག་ལྟར་དུ་སྦེ་ར་ཏེ་ཆ་འཇོག་གྲུབ་ཡི་ཟེར་ཞུ་ནི་སྦེ་ཨིན་ལགས། ད་རེས་ལྟ་བཤལཔ་ཚུ་རྒྱལ་ཁབ་ནང་འོང་པའི་སྐབས་ཉིནམ་རེ་ནང་ཡུན་བརྟན་གོང་འཕེལ་གྱི་འཐུས་US་ཌོ་ལར་65ལས་བརྒལ་སྤྲོད་མི་དགོཔ་ཨིན་རུང་དཔྱད་ཡིག་འདི་ལག་ལེན་འཐབ་ནི་འགོ་བཙུགས་པའི་ཤུལ་ལུ་ལྟ་བཤལཔ་ཚུ་གིས་US་ཌོ་ལར་200དང་དེ་དང་གཅིག་ཁར་རྒྱལ་ཁབ་ནང་ལུ་སྡོད་པའི་རིང་ཟད་སོ་ཚུ་ཡང་ཁོང་ར་གིས་བཏང་དགོ་ནི་ཨིན་མས། ཏེ་ཡུན་བརྟན་གོང་འཕེལ་གྱི་འཐུས་US་ཌོ་ལར་65སྤྲོད་དགོ་མི་དེ་ཡང་སྤྱི་ལོ་1991ལུ་གཞི་བཙུགས་འབད་ནུག། དཔྱད་ཡིག་འདི་ཏི་རུའི་དཔྱད་ཡིག་ཅིག་འབདཝ་ལས་དཔྱད་ཡིག་བསྟར་ཆ་དེ་ཡང་དཔྱད་ཡིག་འདི་ཚོགས་ཁང་ནང་ལུ་ངོ་སྤྲོད་ཕུལ་བའི་ཉིནམ་ལས་ར་འབད་དགོ་ནི་ཨིན་མས། ཏེ་དཔྱད་ཡིག་འདི་ཚོགས་ཁང་དེ་ནང་སྤྱི་ཟླ་དྲུག་པའི་སྤྱི་ཚེས་20ལུ་གསུང་གྲོས་གནང་ནི་འགོ་བཙུགས་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་འབྲུག་གི་ཅ་ཆས་དང་ཞབས་ཏོག་གི་ཁྲལ་འཕྲི་སྣོན་ཅིག་བསྟར་སྤྱོད་འབད་ནི་དེ་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་གྲ་སྒྲིག་མ་ཚུགསཔ་ཚུན་ཚོད་ཕར་འཕུལ་རྐྱབ་སྟེ་ཡོདཔ་ཨིན། ཏེ་དངུལ་རྩིས་བློན་པོ་གིས་ཧེ་མ་དཔྱད་ཡིག་བསྟར་སྤྱོད་འབད་ནི་དེ་ལོ་གཉིས་ཀྱི་རིང་ཕར་འཕུལ་རྐྱབ་དགོ་པའི་གྲོས་འདེབས་ཕུལ་ཏེ་ཡོདཔ་ཨིན། ད་རེས་ཀྱི་ཟླཝ་འགོ་ཚོགས་ཁམས་ཅིག་ཁར་དངུལ་རྩིས་བློན་པོ་གིས་དཔྱད་ཡིག་བསྟར་སྤྱོད་འབད་ནི་ལས་ཕར་འཕུལ་རྐྱབ་མི་དེ་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་དེ་གྲ་སྒྲིག་མ་ཚུགས་མི་ལུ་བརྟེན་ཏེ་ཨིན་ཟེར་ཞུ་སྟེ་ཡོདཔ་ཨིན། དེ་ཁར་བློན་པོ་གིས་ཞུ་མི་ནང་ད་རེས་འབྲུག་གི་ཁྲལ་སྤྱི་བསྡོམས་ལམ་ལུགས་ཀྱི་མཉེན་ཆས་དེ་གྲ་སྒྲིག་ཚུད་དེ་ཡོདཔ་ཨིན་རུང་དེ་ནང་ཁྲལ་བཏབ་མི་དང་ཁྲལ་ལས་ཟུར་མི་གི་ཆ་ཤས་ཚུ་མ་ཚངམ་ཡོདཔ་ལས་དཀའ་ངལ་དེ་ཚུ་སེལ་ནི་ནང་ལཱ་ཁག་བཏངམ་མས་ཟེར་ཨིན་མས། དེ་འབདཝ་ལས་ལྷན་ཁག་དེ་གིས་ཁྲལ་སྤྱི་བསྡོམས་ཀྱི་ལམ་ལུགས་དེ་བཟོ་མི་ཐིམ་ཕུག་འཕྲུལ་རིག་གླིང་ག་གི་ཁག་འབག་དེ་ཆ་མེད་བཏང་ཡོདཔ་ལས་ད་རེས་ཁྱད་ཆོས་ཚུ་འཚོལ་བའི་བསྒང་ར་འདུག། ད་རུང་བློན་པོ་གིས་དཔྱད་ཡིག་བསྟར་སྤྱོད་ཀྱི་ཚེས་གྲངས་ཕར་འཕུལ་རྐྱབ་དགོ་པའི་གནད་དོན་གཞན་མི་ཅིག་དེ་ད་རེས་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་གཞི་བཞག་སྟེ་ཨིན་ཟེར་ཞུ་ཡི། ཅ་ནམ་གྱི་གོང་ཚད་ཀྱི་ཐད་དུ་གནམ་ལོ་2022དང་23ནང་དུ་ལེགས་བཅོས་ཐོན་འོང་ཟེར་གྱི་ཏེ་ང་བཅས་ཀྱིས་བློ་སྟོབས་བསྐྱེད་ཚུགས་པའི་གི་སྒྲུབ་བརྗོད་ཅིག་རུང་རྒྱལ་སྤྱི་གི་ནང་ལས་འཛམ་གླིང་དངུལ་ཁང་གིས་འབད་རུང་འདྲ་ཨའི་ཨེམ་ཨེཕ་གི་ཁ་ཐུག་ལས་འབད་རུང་འདྲ་ཏེ་སྒྲུབ་བརྗོད་ཅིག་ཧིང་སངས་ས་སྦེ་མ་བཏོན་པས་ཟེར་ཞུ་ནི་ལགས། ཉེན་ཁ་ཡོདཔ་སྦེ་ར་ཐོན་འོང་ཟེར་ཞུ་ནི་སྦེ་ལགས། ཏེ་ཨ་ནེ་སྦེ་འབདཝ་ད་ལུ་ད་ལྟོ་ནཱ་ང་བཅས་ཀྱི་དཔལ་འབྱོར་གྱི་གནས་ཚད་འདི་སྟབས་མ་བདེ་ཁག་ཁ་གི་ཐད་དུ་ལྷོད་སྦེ་ཡོད། དེ་བཞིན་ཅ་ཆས་དང་ཞབས་ཏོག་གི་ཁྲལ་འདི་འགོ་ཐོག་ལུ་ན་ཧིང་སྤྱི་ཟླ་བདུན་པའི་ནང་ལས་བསྟར་སྤྱོད་འབད་ནི་སྦེ་ཡོདཔ་ཨིན་རུང་དེ་ཁར་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་འདི་གྲ་སྒྲིག་མ་ཚུགས་མི་ལུ་བརྟེན་ཕར་འཕུལ་རྐྱབ་སྟེ་ཡོདཔ་ཨིན། ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཁྲལ་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལུ་གནད་དོན་གཙོ་བོ་ཅིག་ཨིན་མས། ད་རེས་ཀྱི་ཟླཝ་འགོ་ཚོགས་ཁམས་ཅིག་ཁར་དཔྱད་ཡིག་བསྟར་སྤྱོད་ཀྱི་ཚེས་གྲངས་གུ་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་མ་དཔྱད་ཡིག་འདི་བསྐྱར་ཞིབ་འབད་ནི་གི་དོན་ལུ་ཁྲིམས་བཟོ་ཚོགས་ཆུང་ལུ་རྩིས་སྤྲོད་དེ་ཡོདཔ་ཨིན། ཏེ་ད་ལས་ཕར་དཔྱད་ཡིག་འདི་གསུང་གྲོས་གནང་ནི་གི་དོན་ལས་རྒྱལ་ཡོངས་ཚོགས་སྡེ་ནང་ལུ་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་དར་དཀར་ན་རྫོང་ཁག་གི་རྩིས་འཛིན་པ་ཅིག་གིས་གཞུང་གི་མ་དངུལ་ཚུ་ཚུལ་མིན་ལོག་སྤྱོད་འབད་ཡོད་པའི་དོགས་པ་ཡོད་པའི་གནད་དོན་འདི་ད་རེས་ཀྱི་ཟླཝ་ནང་ངན་ལྷད་བཀག་སྡོམ་ལྷན་ཚོགས་ལུ་བཏང་སྟེ་འདུག། ཏེ་རྩིས་ཞིབ་དབང་འཛིན་གྱིས་འབྲུག་རྗེས་སྒང་དང་ལ་རྒྱ་དེ་ལས་གཙང་ཁ་རྒེད་འོག་ཚུ་གི་རྩིས་འཛིན་པ་དེ་གིས་མ་དངུལ་ཚུ་ལོག་སྤྱོད་འབད་དེ་ཡོདཔ་མ་ཚད་ཁག་འབག་གི་ལཱ་འབད་ར་མ་འབད་མི་དང་ཡང་ན་དུམ་གྲ་རེ་འབད་དེ་ཡོད་མི་ཚུ་གི་དོན་ལུ་ཏི་རུ་ཐེབས་བྱིན་ཏེ་ཡོདཔ་སྦེ་མཐོང་ནུག། དེ་ཡང་རྩིས་འཛིན་པ་དེ་གིས་ཏི་རུ་ཚུ་ཁུངས་གཏུགས་ཀྱི་ཡིག་ཆ་ཚུ་ག་ནི་ཡང་མེད་པར་བྱིན་ཏེ་འདུག་ཟེར་ཨིནམ་ད་བྱ་ངན་དེ་ཡང་རྩིས་ལོ་2020དང་2021ནང་བྱུང་སྟེ་ཡོདཔ་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལ་བ་ཅིན་རྩིས་འཛིན་པ་དེ་གིས་དངུལ་ཀྲམ་ས་ཡ་གསུམ་ལྷགཔ་ཅིག་ལོག་སྤྱོད་འབད་དེ་འདུག་ཟེར་ཨིན་མས། དེ་ཡང་ཁོ་གིས་ཏི་རུ་དེ་ཁུངས་གཏུགས་ཀྱི་ཡིག་ཆ་དང་ཁ་གསལ་ཚུ་ག་ནི་ཡང་མེད་པར་ཁོ་རའི་རྩིས་ཁྲ་ནང་བཙུགས་ཏེ་ཡོདཔ་སྦེ་མཐོང་ཡོདཔ་མ་ཚད་ཁོ་གིས་ཁག་འབག་དང་བཀྲམ་སྤེལ་འབད་མི་ཚུ་ལུ་དངུལ་ཀྲམ་ས་ཡ་གཉིས་ལྷགཔ་ཅིག་ཐེབས་བྱིན་ཏེ་འདུག་ཟེར་ཨིན་མས། དེ་མ་ཚད་རྩིས་ཞིབ་དབང་འཛིན་དང་འཁྲིལ་བ་ཅིན་རྩིས་འཛིན་པ་དེ་གིས་རྫོང་ཁག་དེ་ནང་གི་ཞི་གཡོགཔ་ཚུ་ལུ་དངུལ་ཀྲམ་འབུམ་བཞི་ལྷགཔ་ཅིག་བྱིན་ཆོག་པའི་གནང་བ་ལས་ལྷག་སྟེ་བྱིན་ནུག་ཟེར་ཨིན་མས། དེ་ཡང་དངུལ་ཕོགས་དང་ཁྱིམ་གྱི་ཁང་གླ་གི་འཐུས་བཟུམ་གྱི་འཐུས་ཐེབས་བྱིན་མི་ཚུ་ཚུདཔ་ཨིན་མས། དོ་རུང་འབྲུག་རྗེས་སྒང་དང་ལ་རྒྱ་དེ་ལས་གཙང་ཁ་རྒེད་འོག་བདག་སྐྱོང་ཚུ་གིས་ཁུངས་གཏུགས་ཀྱི་ཡིག་ཆ་ཚུ་ག་ནི་ཡང་མེད་པར་དངུལ་ཀྲམ་ས་ཡ་གསུམ་མ་ལངམ་ཅིག་འགྲོ་སོང་བཏང་སྟེ་ཡོདཔ་སྦེ་མཐོང་ནུག། དེ་བཟུམ་སྦེ་རྩིས་ཞིབ་དབང་འཛིན་གྱིས་འབྲུག་རྗེས་སྒང་རྒེད་འོག་ནང་དཔལ་རི་དགོན་པ་བཞེངས་ནི་གི་དོན་ལུ་དངུལ་ཀྲམ་ས་ཡ་བཞི་ལྷགཔ་ཅིག་ཆད་སྐྱོན་བྱུང་སྟེ་ཡོདཔ་སྦེ་མཐོང་ནུག། དོ་རུང་རྩིས་ཞིབ་དང་འཁྲིལ་བ་ཅིན་འབྲུག་རྗེས་སྒང་དང་ལ་རྒྱ་དེ་ལས་གཙང་ཁ་རྒེད་འོག་ཚུ་ནང་མི་སྡེ་ཁག་འབགཔ་ཚུ་ལུ་ཏི་རུ་སྤྲོད་དགོ་པའི་རྩིས་ཐོ་ནང་ལས་འགྲིག་མ་འགྲིགཔ་ཚུ་ཡོདཔ་སྦེ་མཐོང་སྟེ་འདུག། དེ་མ་ཚད་རྫོང་ཁག་བདག་སྐྱོང་གིས་དངུལ་ཀྲམ་འབུམ་གཅིག་དང་སྟོང་ཕྲག་27ལྷགཔ་ཅིག་འོང་འབབ་སྦེ་བསྡུ་ཡོད་མི་དེ་དངུལ་ཁང་གི་རྩིས་ཁྲ་ནང་མ་བཙུགས་པར་ཡོདཔ་སྦེ་མཐོང་ནུག། དོ་རུང་རྩིས་ཞིབ་དབང་འཛིན་གྱིས་འབྲུག་རྗེས་སྒང་དང་ལ་རྒྱ་རྒེད་འོག་གི་དོན་ལུ་རྩིས་ཁྲ་ཚུ་ལེགས་ཤོམ་སྦེ་མ་བཞག་པའི་སྒྲུབ་བྱེད་ཚུ་ཡང་ཐོབ་སྟེ་འདུག། རྒྱལ་གཞུང་རྩིས་ཞིབ་དབང་འཛིན་གྱི་རྩིས་འཛིན་པ་དེ་གིས་ལ་རྒྱ་རྒེད་འོག་ནང་ཞིང་ཆུའི་ཡུར་བ་ཉམས་བཅོས་ཀྱི་ལཱ་ཚུ་མཇུག་མ་བསྡུ་ལས་ར་ཏི་རུ་ཚུ་སྤྲོད་དེ་ཡོདཔ་སྦེ་མཐོང་ནུག། ཏེ་ཡིག་ཚང་དེ་གིས་མ་དངུལ་ལོག་སྤྱོད་འབད་ཡོད་པའི་གནད་དོན་དེ་ཡང་དུས་ཅི་རྩིས་ཞིབ་པའི་སྐབས་ལུ་མཐོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། མོང་སྒར་ལུ་སྐྱེས་ལོ་45ལང་མི་ཨམ་སྲུ་ཅིག་གིས་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་བརྡ་དོན་རྫུན་མ་བྱིན་པའི་དོགས་པ་ལུ་བརྟེན་སྤྱི་ཟླ་འདི་གི་སྤྱི་ཚེས་21གི་ཚེ་ཁྲིམས་སྲུང་འགག་པ་གིས་བཟུང་ནུག། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་དོགས་པ་ཅན་ཨམ་སྲུ་དེ་གིས་ཨ་ལུ་སྨན་སྐྱིད་ཅིག་སྨན་ཁང་ནང་འབག་ཞིནམ་ལས་ཨ་ལུ་དེ་གཟའ་ཟླཝ་གི་ཚེ་ཁྲོམ་ཁ་ལས་མི་ཊར་དག་པ་ཅིག་གི་ས་ཁར་ལྕང་ཤིང་པེག་ཟེར་ས་ལུ་བཀོ་བཞག་ཡོདཔ་སྦེ་མཐོང་ཅི་ཟེར་སླབ་ཡོདཔ་ཨིན་མས། ཨིན་རུང་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྐབས་ཨ་ལུ་དེ་སྐྱེས་ལོ་29ལང་མི་ཨམ་སྲུ་ཅིག་གི་ཨིནམ་སྦེ་ཧ་གོ་ནུག། དེ་ཡང་ཨམ་སྲུ་དེ་གིས་གཟའ་ཟླཝ་གི་ཚེ་ཨ་ལུ་དེ་སྐྱེ་བའི་ཤུལ་ཨ་ལུ་མི་དགོ་ཟེར་ཞིནམ་ལས་སྐྱེས་ལོ་45ལང་མི་ཨམ་སྲུ་དེ་ལུ་བྱིན་ཡོདཔ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་མི་ངོམ་ཅིག་གིས་ཤེས་ཅི་མཐོང་ཅི་ར་ཁྲིམས་མཐུན་ཅན་གྱི་དབང་འཛིན་ཅིག་ལུ་བརྡ་དོན་རྫུན་མ་བྱིན་པ་ཅིན་ཉེས་འགེལ་དེ་ལུ་བཙོན་ཁྲིམས་ཟླཝ་གཅིག་ལས་མཐོ་ཤོས་ལོ་གཅིག་ཚུན་ཚོད་མི་དགོཔ་ཨིན་མས། ད་རེས་ཀྱི་ཟླ་མཇུག་ལས་རྒྱལ་ཁབ་ནང་འཁོད་ཀྱི་སོ་ནམ་ཚོང་ཁང་ཚུ་གི་ཚོང་བཙོང་མི་ཚུ་ལཱ་གཡོག་གི་གོ་སྐབས་རྒྱག་ནི་ཨིན་མས། དེ་ཡང་འབྲུག་བཟའ་སྤྱོད་ལས་འཛིན་གྱིས་གྲོང་གསེབ་ནང་ལས་ཕར་ཡོད་པའི་སོ་ནམ་ཚོང་ཁྲོམ་ཚུ་གུད་ཕོག་ཡོད་པའི་ཤུལ་མ་སྒོ་བསྡམ་ནི་སྦེ་ཡོད་ནི་དེ་གིས་ཨིན་མས། འབྲུག་བཟའ་སྤྱོད་ལས་འཛིན་གྱིས་སོ་ནམ་ཚོང་ཁང་ཚུ་སྤྱི་ལོ་2015ལུ་གཞི་བཙུགས་འབད་ནུག། སོ་ནམ་ཚོང་ཁང་ཚུ་ཡང་རྒེད་འོག་ཚུ་ནང་ལས་ཕར་ཁག་ཆེ་བའི་ཅ་རྣམ་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོ་ནི་གི་དོན་ལུ་གཞི་བཙུགས་འབད་ཡོདཔ་ཨིན་མས། ཏེ་སོ་ནམ་ཚོང་ཁང་ཚུ་གིས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད་རུང་འདས་པའི་ལོ་དྲུག་གི་རིང་ལས་འཛིན་འདི་ལུ་དངུལ་ཀྲམ་ས་ཡ་134དེ་ཅིག་གུད་ཕོག་ནུག། དེ་ཡང་སོ་ནམ་ཚོང་ཁང་ཚུ་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་མི་ལུ་བརྟེན་ཨིན་མས། ཏེ་ལས་འཛིན་གྱིས་འཕྲལ་ཁམས་ཅིག་ཁར་དགེ་ལེགས་ཕུག་ལུ་སྦེ་དབུས་ཕྱོགས་དང་ལྷོ་ཕྱོགས་ལུང་ཕྱོགས་ནང་ལས་རྫོང་ཁག་དྲུག་གི་ཚོང་བཙོང་མི་ཚུ་དང་ཕྱད་དེ་ལས་འཛིན་གྱིས་དེ་སྦེ་ཐག་བཅད་དེ་ཡོད་པའི་སྐབས་ལས་སླབ་ནུག། ཨིན་རུང་ཚོང་བཙོང་མི་ཚུ་གིས་ཐོབ་ལམ་ཚུ་དང་གཅིག་ཁར་ཟླཝ་གཉིས་ཀྱི་དངུལ་ཕོགས་ཐོབ་ཟེར་ཨིན་མས། ད་རུང་ཚོང་འཕྲོ་མཐུད་དེ་རྐྱབ་ནི་གི་དང་འདོད་ཡོད་མི་ཚུ་གིས་ཁོང་རའི་ཚོང་ལཱ་སྦེ་ལེན་རུང་བཏུབ་ཟེར་ཨིནམ་ད་ལས་འཛིན་གྱིས་ཚོང་ཚུ་སྐྱིན་འགྲུལ་གྱི་ཐོག་ལས་བཀྲམ་སྤེལ་འབད་འོང་ཟེར་བཤད་ཅི། ག་དེ་འབད་རུང་གནང་ཐབས་ཅིག་ཡོད་པ་ཅིན་ཨ་ནི་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཀེ་རེ་ཌིཊ་ཕེ་སི་ལི་ཊི་ཟླཝ་གཉིས་དེ་ཅིག་ལགས། ང་བཅས་ཀྱི་ཕམ་ཤོབ་ནང་ཡོད་མི་གི་ཅིག་ད་ལྟོ་གི་ཅ་ཆས་འདི་ཏེ་ང་བཅས་ལུ་ར་བྱིན་ཐབས་ཅིག་ཡོད་པ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་རུང་འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གནས་བརྟན་དབང་ཕྱུག་གིས་སླབ་མིའི་ནང་མ་དངུལ་དང་འབྲེལ་བའི་སྟབས་མ་བདེཝ་ཐོན་ནི་ཨིནམ་ལས་སྐྱིན་འགྲུལ་ལོག་བཏབ་ནི་གི་དུས་ཚོད་འདི་ཕར་འཕུལ་རྐྱབ་མི་ཚུགས་ཟེར་ཨིན་མས། ཨིན་རུང་ཡིག་ཚང་གི་ཅ་ཆས་ཚུ་གོང་ཚད་ཕབ་ཆག་གི་ཐོག་ལུ་བྱིན་འོང་ཟེར་བཤད་ཅི། ཏེ་སོ་ནམ་ཚོང་ཁང་སྒོ་བསྡམ་མི་དེ་གིས་ཁོང་མི་120དེ་ཅིག་ལུ་ཐོ་ཕོག་ནི་ཨིན་རུང་ཚོང་བཙོང་མི་35གིས་ཚོང་ཁང་ཚུ་ལེན་ནི་སྦེ་ཐག་བཅད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ཤུ་མར་རྒེད་འོག་ནང་རི་དྭགས་སེམས་ཅན་ཚུ་གིས་གེ་ཛ་གི་ཞིང་ཚུ་ལུ་གནོདཔ་བཀལ་བཀལ་ས་ར་ཡོདཔ་ལས་མི་སེར་ཚུ་བུང་གམ་དགོཔ་ཐོན་ཡོད་པའི་ཁར་དཔའ་ཡང་ཞུམ་སྟེ་ཡོདཔ་ཨིན། ཏེ་ཁོང་ཆ་ཁྱབ་ཀྱིས་སླབ་མིའི་ནང་དཀའ་ངལ་འདི་སེལ་ནི་གི་དོན་ལུ་ཐབས་ཤེས་ཚུ་མ་བཏོན་པ་ཅིན་མི་མང་ཤོས་ཀྱིས་ར་ཞིང་ཚུ་སྟོངམ་སྦེ་བཞག་སྟེ་གཡུས་སྤང་འགྱོ་ནི་གི་ཉེན་ཁ་འདུག་ཟེར་ཨིན་མས། ཤུ་མར་རྒེད་འོག་གི་མི་སེར་ཚུ་གིས་གེ་ཛ་གི་ལཱ་རྒྱ་ཆེ་དྲགས་སྦེ་འབད་དོ་ཡོདཔ་ཨིན་རུང་ལོ་ཐོག་འདི་ཨ་རྟག་ར་རི་ཕག་དང་སྤྱ་ཀ་ཤ་དང་ཤཝ་དེ་ལས་བྱི་ཐུར་ཚུ་གི་ཁ་ལུ་ཤོར་དོ་ཡོདཔ་ཨིན་མས། སྤང་ཐང་གཡུས་ཚན་ནང་ལས་ལོ་30ལང་མི་སྐལ་བཟང་གིས་སེམས་ཅན་ཚུ་གིས་མེདཔ་བཏང་སྟེ་ཡོད་མི་གེ་ཛ་གི་ཤིང་ཚུ་བསྡུཝ་ཨིན་མས། ཏེ་ཁོ་གིས་དེ་ཚུ་ཁོ་རའི་ནོར་ལུ་བྱིན་ནི་ཨིན་མས། ཁོ་གི་ཞིང་ཁ་ལུ་གེ་ཛ་གི་ཤིང་དག་པ་ཅིག་ལས་བརྒལ་ཏེ་མ་ལུས་པས། ཉིནམ་ཕྱི་ཕངས་པོ་དེ་བ་ཨན་ཞུ་ལེ་ཁོ་ལགས། སེམས་ཅན་ཚུ་གིས་གནོདཔ་བཀལ་ཏེ་ལོ་བཞི་ཡར་སོ་ཡི། སྤྱ་ཚུ་གིས་གེ་ཛ་ག་ར་མེདཔ་བཏང་སྟེ་སྦེ་ཨ་ཙི་ཅིག་ལས་བརྒལ་མ་བཞག་པས། སྤྱ་འདི་ཚུ་ངེའི་ཞིང་གི་འོག་ལུ་བྱག་ཅིག་ཡོད་མི་ནང་སྡོད་དེ་ནམ་ཕྱི་རུ་ཞིང་ཁར་ཐོན་ཏེ་ཐོག་ཚུ་མེདཔ་བཏངམ་མས། གཡུས་ཁའི་མི་ཚུ་གིས་སླབ་མི་ནང་ཐོག་ཚུ་སྲུང་སྟེ་ར་འབད་རུང་སེམས་ཅན་ཚུ་གླགས་མི་ཁེལ་བས་ཟེར་བཤད་ཅི། སྤྱ་དང་རི་ཕག་ཚུ་གིས་གནོདཔ་བཀལ་ཏེ་ཧ་ལམ་ཅིག་ཡར་སོ་ཡི། སེམས་ཅན་ཚུ་བདའ་བཏངམ་ད་ལུ་ང་བཅས་ལུ་ལོག་སྟེ་ར་གནོདཔ་བཀལ་འོང་མས། གནོདཔ་མང་ཤོས་ཅིག་ར་རི་ཕག་ཚུ་གིས་བཀལཝ་མས། ཉི་མ་གི་སྐབས་སྤྱ་ཚུ་བདའ་བཏང་ཚུགས་པས། ཞིང་ལ་ལུ་ཅིག་སྟོངམ་སྦེ་བཞག་ཡི། འདི་ཚུ་ཐོག་བཏབ་སྟེ་འབད་རུང་སེམས་ཅན་གྱི་ཁ་ལས་མི་ཐོབ་པས། དུས་ཅི་ཡང་ག་དེ་སྦེ་སྡུག་ཚུགས་ག་སླབ་མི་ཤེས་པས། ང་ར་ཚ་གྱང་ལང་སྟེ་ཡོད། ཆུམ་ཉོ་བ་ལུ་ཐོན་ཁུངས་ར་མེད། ང་ར་ཕྱི་དང་ཁ་རང་ལུ་བརྟེན་ཏེ་སྡོདཔ་ཨིན། གཞུང་གིས་མི་སེར་ཚུ་ལུ་གོང་ཚད་བགོ་བཤའ་གི་ཐོག་ལུ་ལྕགས་ཀྱི་ར་བ་བྱིན་ནི་གི་འཆར་གཞི་ཚུ་ཡོདཔ་ལས་ད་རེས་མི་སེར་ཚུ་ཡང་དེ་ལུ་བློ་གཏད་དེ་སྦེ་སྡོད་ནུག། ཏེ་འཕྲལ་ཁམས་ཅིག་ཁར་ལཱ་གཡོག་བློན་པོ་གིས་པདྨ་དགའ་ཚལ་ལུ་གཟིགས་སྐོར་གནང་བའི་སྐབས་མི་སེར་ཚུ་ལུ་གཞུང་གི་འཆར་གཞི་ཚུ་གི་སྐོར་ལས་གསུངས་ཡོདཔ་ཨིན་མས། མི་སེར་ཚུ་ལུ་ལྕགས་ཀྱི་དྲ་མིག་གནང་ནི་ཨིན་ཟེར་ཏེ་གསུངས་གནང་མི་འདི་ལུ་གནམ་མེད་ས་མེད་སེམས་དགའ་སྟེ་ར་ཡོད་ཟེར་ཞུ་ནི། ལྕགས་ཀྱི་དྲ་མིག་འདི་མགྱོགས་སུ་སྦེ་གནང་དྲགས་ཅིག་འབད་བ་ཅིན་གནམ་མེད་ས་མེད་བཀའ་དྲིན་ཤིན་ཏུ་ཆེ་ནི་མས་ཟེར་ཞུ་ནི་ལགས། ཁོང་ཆ་ཁྱབ་ཀྱིས་སླབ་དོ་བཟུམ་འབད་བ་ཅིན་སེམས་ཅན་ཚུ་འོངམ་ད་ལུ་དེ་གིས་སྐད་རྐྱབ་བཏུབ་པའི་འཕྲུལ་ཅིག་ཨིན་ཟེར་སླབ་དེས། དེ་གིས་ང་བཅས་ལུ་ཕན་ཐོགས་སྦོམ་འོང་ནི་མས། ཅ་ཆས་ཚུ་མགྱོགས་པ་ར་ཐོབ་པའི་རེ་བ་ཡོད། ད་ཨི་ནོ་ཝེ་ཊིབ་ཨའི་ཌི་ཡ་ཟེར་ཀྲི་ཨེ་ཊིབ་འདི་ཚུ་བཏོན་འབདཝ་ད་མི་འདི་ཚུ་སེམས་ཤུགས་བཏོན་ཐབས་ཀྱི་དོན་ལུ་ལུ་ག་ཅི་ར་འབད་དགོཔ་ཨིན་ན། འདི་ཚུ་གི་ནང་ལུ་ཕྱག་ལཱ་མཛད་དགོཔ་འདུག་ཟེར་ང་བཅས་ནི་ལོག་སླབ་སྟེ་གིས་སྦེ་ཏེ་ཤུལ་མ་འཆར་གཞི་13པ་ནང་འབད་བ་ཅིན་ང་བཅས་ཀྱིས་འདི་ནང་ལུ་ཡང་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་བཞག་སྦེ་ཕན་ཐོགས་ཚུགས་འོང་མནོ་བའི་གི་རེ་བ་བསྐྱེད་དེ་ར་ཡོད་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་དེ་བཟུམ་མའི་མཐུན་རྐྱེན་གནང་སྟེ་འབད་བ་ཅིན་རྒེད་འོག་དེ་ནང་གི་བཟའ་ཚང་700ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ནད་ཡམས་འདི་ཐོན་ཏེ་ལོ་གཉིས་དེ་ཅིག་འགྱོ་བའི་ཤུལ་མ་ད་རེས་གཞལམ་སྒང་ལུ་སྐྱེ་ལྡན་མགྲོན་ཁྱིམ་གྱི་ཚོང་ལཱ་འདི་ལོག་འབད་ནི་འགོ་བཙུགས་ཏེ་འདུག། དེ་ཡང་ཕང་མཁར་རྒེད་འོག་སྤང་ཐང་ལུ་སྐྱེ་ལྡན་གྱི་མགྲོན་ཁྱིམ་ཅིག་ཡོད་མི་འདི་བར་སྐབས་ཅིག་ལས་ལོག་འགོ་བཙུགས་ཡོདཔ་ད་ད་རེས་མགྲོན་ཁྱིམ་འདི་ནང་ལུ་མགྱོནམ་ཚུ་འོང་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ནད་ཡམས་འདི་གི་ལྟ་བཤལ་འོང་ནི་བཀག་ཆ་འབད་བའི་ཤུལ་མ་མགྲོན་ཁྱིམ་ཚུ་སྒོ་བསྡམ་དགོཔ་ཐོན་ཡོདཔ་མ་ཚད་སྤང་ཐང་གི་ས་གནས་འདི་ནད་ཡམས་ཀྱི་ཉེན་ཁ་ཆེ་བའི་ས་གོ་ཅིག་སྦེ་ངོས་འཛིན་འབད་དེ་ཡོདཔ་ཨིན། ཨ་ནི་སྤང་ཐང་ལུ་ཡོད་པའི་སྐྱེ་ལྡན་མགྲོན་ཁྱིམ་འདི་ལོ་གཉིས་དེ་ཅིག་སྒོ་བསྡམས་བཞག་པའི་ཤུལ་འཕྲལ་ཁམས་ཅིག་ཁར་ལོག་སྟེ་ར་ཚོང་འབྲེལ་འཐབ་ནི་འགོ་བཙུགས་ནུག། ད་རེས་ནངས་པའི་མཐུན་རྐྱེན་ཚུ་བཙུགས་ཏེ་ཡོད་པའི་མགྲོན་ཁྱིམ་འདི་མི་སྡེ་གིས་འཛིན་སྐྱོང་འཐབ་ཡོདཔ་ད་ནད་ཡམས་མ་ཐོན་པའི་ཧེ་མ་མགྲོན་ཁྱིམ་འདི་ནང་ལུ་མགྱོནམ་མ་ཆད་པར་འོང་ནུག། དེ་ཡང་ཉིནམ་རེ་ནང་ལུ་ལྟ་བཤལཔ་15དེ་རེ་འོང་དོ་ཡོདཔ་སྦེ་བཤད་ཅི། ཏེ་ད་རེས་ཚོང་ལཱ་འདི་ལོག་སྟེ་ར་འགོ་བཙུགས་ཏེ་ཡོདཔ་ཨིན་རུང་ཧེ་མ་བཟུམ་སྦེ་མགྱོནམ་འོང་མི་མེད་པར་འདུག། ད་རེས་ཉིནམ་རེ་ལུ་མགྱོནམ་ལྔ་དེ་རེ་འོང་དོ་ཡོད་རུང་འཛིན་སྐྱོང་པ་གིས་སླབ་མིའི་ནང་དེ་གིས་སྦེ་མགྱོནམ་ཚུ་མང་སུ་འོང་བའི་རེ་བ་ཡོད་ཟེར་བཤད་ཅི། ང་བཅས་ཐིམ་ཕུག་དང་ཏེ་ང་བཅས་ནང་ཁ་ཐུག་གི་མགྱོནམ་འདི་ཚུ་ཕར་དང་ཚུར་འབྱོན་མི་འདི་ཚུ་ལོག་སྟེ་ར་ད་རུང་ལོག་སྟེ་ར་འབྱོན་ནི་ཟེར་ཞུ་ནི་ལགས། ཀོ་ལན་མ་ཤི་བ་ཟེར་མི་འདི་ལགས། ཁོང་དག་པ་ཅིག་ཕྱི་གླིངཔ་འདི་ཚུ་ཧེ་མ་ཡང་འབྱོན་ནི་ཟེར། བྱ་བཏང་མི། དེ་ལས་ལ་ལུ་མ་མ་ནཱས་ལས་ཕར་ང་བཅས་སེམས་ཅན་བཏང་མི། དེ་བཟུམ་སྦེ་ནང་འཁོད་ཀྱི་མགྱོནམ་དག་པ་ཅིག་གིས་ཡང་མགྲོན་ཁྱིམ་འདི་ནང་སྡོད་པའི་སྐབས་ཟད་འགྲོ་འཇམ་པའི་ཁར་རང་བཞིན་དང་མཐུནམ་སྦེ་འདུག་ཟེར་ཨིན་མས། གོང་གི་ཐད་ཁར་འབད་རུང་ག་ར་རུང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། ང་བཅས་མི་ཆེ་ཆུང་མེད་པར་ག་ར་གིས་ར་ནཱ་ལུ་སྡོད་ཚུགས་པས་ཟེར་ཞུ་ནི་ལགས། སྤང་ཐང་གི་ས་གོ་འདི་ས་ཨ་ནི་ཚབ་སི་ས་འབད་ནི་འདི་གིས་ཨེ་སི་གི་ཕེ་སི་ལི་ཊི་ཚུ་ཕུལ་སུ་འདུག་ཟེར། སྤང་ཐང་སྐྱེ་ལྡན་མགྲོན་ཁྱིམ་འདི་སྤྱི་ལོ་2010ལུ་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་གྱིས་རྒྱབ་སྐྱོར་འབད་དེ་རྒྱལ་ཡོངས་མ་ནཱས་གླིང་ག་གིས་རྐྱབ་ནུག། ཏེ་ད་རེས་ཁེངས་མེད་ལུ་དེ་བཟུམ་གྱི་སྐྱེ་ལྡན་མགྲོན་ཁྱིམ་ལྔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། སྤ་རོ་ལུ་སྦེ་འགོ་འདྲེན་འཐབ་མི་གསེར་ཁྲི་མངའ་གསོལ་གྱི་བང་རྒྱུག་འགྲན་བསྡུར་ནང་ལུ་ད་རེས་འགོ་དང་པ་དབང་གསལ་སྤེལ་ཁང་ནང་ལས་རྣ་བའི་དབང་པོ་ལུ་ཐོ་ཕོག་མི་སློབ་ཕྲུག་15གིས་གྲལ་ཁར་གཏོགས་ནུག། ཏེ་ཁོང་དབང་པོ་སྐྱོན་ཅན་ཚུ་གིས་འགྲན་བསྡུར་འདི་ནང་བཅའ་མར་གཏོགས་ཡོདཔ་མ་ཚད་ཀི་ལོ་མི་ཊར་21གི་བང་རྒྱུག་འདི་ཡང་རྒྱུག་ཐུབ་ཚུགས་ཏེ་ཡོདཔ་ཨིན། ལམ་བདའ་བང་རྒྱུག་མི་ཚུ་ལུ་རྒྱབ་སྐྱོར་གྱི་སྐད་རྐྱབ་མི་ཚུ་གི་གྲས་ལས་གཅིག་དབང་གསལ་སྤེལ་ཁང་གི་སློབ་ཕྲུག་སྡེ་ཚན་ཅིག་ཨིནམ་ད་ཁོང་ཆ་ཁྱབ་ཀྱིས་བང་རྒྱུག་མི་ཁོ་རའི་ཆ་རོགས་ཚུ་ལུ་ལག་བརྡ་གི་ཐོག་ལས་སྦེ་དགའ་ཚོར་བསྐྱེདཔ་ཨིན་མས། ད་རིས་ང་བཅས་དབང་གསལ་གྱི་སློབ་ཕྲུག་ཚུ་ལུ་དེ་བཟུམ་གྱི་བང་རྒྱུག་གི་འགྲན་བསྡུར་ནང་ལུ་བཅའ་མར་གཏོགས་སྦེ་གནམ་མེད་ས་མེད་སེམས་དགའ་ཡི། ཁོང་ཆ་རོགས་འདི་ཚུ་ཕོ་ལོ་འབད་འབད་ཆ་རོགས་ག་དེ་སྦེ་འགྱོ་དེ་ག་ག་ཏེ་ཧོ་མ་ལུ་འགྱོ་དེ་ག་ཨ་ནི་ཚུ་བལྟ་བལྟ་འགྱོ་ཡི་ཟེར་མས་ལགས། ང་བཅས་སློབ་ཕྲུག་ག་ར་རྩེདམོ་རྩེ་ནི་ལུ་གནམ་མེད་ས་མེད་སྤྲོ་བ་ཡོདཔ་ལས་ང་བཅས་ལུ་དེ་བཟུམ་གྱི་གོ་སྐབས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། དེ་ལས་བཱཕ་BAAF ལུ་ཡང་གནམ་མེད་ས་མེད་བཀའ་དྲིན་ཆེ། ཏེ་སྤེལ་ཁང་གིས་ཤུལ་མའི་བང་རྒྱུག་གི་ལས་རིམ་ནང་ལུ་བཅའ་མར་གཏོགས་མི་མང་སུ་ཅིག་སྦེ་བཙུགས་ནི་གི་འཆར་གཞི་འདུག། ཏེ་རྡོ་རྗེ་གི་ཐོད་ལེབ་དང་ཏེ་འགོ་ཐོག་དང་པ་འབད་ནི་དེ་གིས་ང་བཅས་ཚར་གང་ཅིག་ལང་ཡི་ལགས། ཏེ་བང་རྒྱུག་འབད་བའི་གི་གནམ་དུས་ནང་ལུ་ད་ང་བཅས་ཨ་ལུ་འདི་རྣམ་ཅོ་མ་གོ་ནི་འབད་ནི་དེ་གིས་ད་ལམ་ཁ་ལས་ཕར་དཀའ་ངལ་ལས་བྱུང་པ་ཅིན་ཏེ་བློ་སླབ་ནི་བཅའ་ནི་དུས་ཚོད་འདི་ཏེ་གཞན་མི་གིས་ཏེ་ཁ་སྐད་ལག་བརྡའི་ཐོག་ལས་མ་ཤེས་ནི་དེ་གིས་ཏེ་ཚར་གང་ཅིག་ལང་ཡི། ཨིན་རུང་ར་ང་བཅས་ཨ་ལུ་འདི་ཚུ་ད་རེས་ལེགས་ཤོམ་སྦེ་ར་བཅའ་མར་གཏོགས་ཚུགས་ཅི། རྗེས་སུ་ཡི་རང་ཨིན། ཏེ་ད་རེས་དབང་གསལ་སྤེལ་ཁང་ནང་ལུ་རྣ་བའི་དབང་པོ་ལུ་ཐོ་ཕོག་མི་སློབ་ཕྲུག་100ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལུ་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།